པ་འདི་འབྲི་བའི་སྐབས་ལུ་དང་པ་ར་ཡར་ཐིག་ལེ་མར་བཏབ་པ་ནི་ཡར་ལོག་འགྱོ་ནི། ཕྲང་སྟེ་མར་འོང་ནི། དོ་རུང་ལོག་ཡར་འབག་ནི། དེ་ལས་དུམ་གྲ་ཚུ་གི་ཤི་ད་ཡར་ལས་མར་ཕྲང་སྟེ་མར་འོང་ནི། དེ་ལུ་ཀ་ཟེར། ཁ་འདི་ཡར་ལས་མར་མར་འབག་ནི། ཕྲང་སྟེ་ཡར་ལོག་འགྱོ་ནི། ཨ་ནཱ་མ་ལྷོདཔ་ཅིག་ལས་ཕར་ད་ནི་བཀུག་འབག་ནི། བཀུག་འགྱོ་ཞིནམ་ལས་དོ་རུང་ལོག་སྟེ་ཨ་ཙི་ཙི་ནཱ་འོང་ནི། དེ་ལས་ཚེ་ཏེ་མར་ཕྱེད་ཀ་ལུ་བཀལ་ནི་ཚུ་ཕར་ཚེ་ཏེ་ལོག་མར་བཏབ་པ་ནི། དེ་ལོག་སྟེ་ཡར་བཀུག་འབག་ནི། ཁ། དེ་ལས་ག་འདི་ཡར་བཏབ་པ་ནི། དེ་ལས་ལོག་སྟེ་མར་གཏོང་ནི། དེ་ལས་ལོག་སྟེ་མར་བཏབ་པ་ནི། ཡར་ལོག་འགྱོ་ནི། ད་ཅི་གུ་ནི་གུ་ཅི་ས་གོ་ནང་ཡར་ལས་སྦེ་དུམ་གྲ་ཅིག་བཀུག་ཞིནམ་ལས་ཕྲང་མར་འོང་ནི། ལོག་ག། ང་འདི་རོགས་ག་བཟུམ་མར་ཡར་བཏབ་ཞིནམ་ལས་ལོག་ཡར་ལས་མར་སྦེ་སི་བཟུམ་བྲི། སི་བཟུམ་བྲི་ཞིནམ་ལས་ཨ་ནི་ཧེ་ཕི་ཨ་ནི་མར་ཤད་བཏང་ནི། དེ་ལུ་ང་ཟེར། ང་གི་རྩ་བ་ལུ་ཤད་ཅིག་ཐོབ། དེ་ལས་ཅ་འདི་དོ་རུང་ང་བཟུམ་མར་ཡར་བཏབ་པ་ནི། ལོག་སྟེ་ཨིང་སྐད་ཀྱི་གྱངས་ཁ་དྲུག་བཟུམ་བྲི། གསུམ་མེ། དེ་ཞིནམ་ལས་ཅ་ས་ཏོ་བཞག། དེ་ལས་དོ་རུང་མར་མ་ཤོང་པ་ཅིན་དོ་རུང་མར་འོག་ལུ་བྲི་ནི། ཆ། ཆ་འདི་མར་ཡར་བཏབ་པ་ནི། ཨ་ནཱ་འདྲན་འདྲ་སྦེ་ཨ་ནི་གི་ནི་བཀུག་འོང་། ཆ། དེ་ལས་ཇ་འདི་ཆ་བཟུམ་མར་ཡར་བཏབ་པ་ནི་ང་ཅོག་ར་ཅིག་ཙི་ཙི་མི་འདྲ་ང་། ཨ་ནི་ཧེ་ཏེ་ནི་སྦེ་ང་བཟུམ་མར་ལས་བཞེས་ནི། ཏེ་བར་ན་ཀྲིག་ཏེ་ནི་གི་ཇ། ཉ་འབྲི་ཐངས་འདི་མར་ལས་ཡར་བཏབ་པ་ནི། ཡར་ལས་མར་ཕྲང་ལོག་མར་ལུ་བཀུག་ནི། ཨ་ནི་འདྲན་འདྲ་གུ་ཅོག་ར་ཅིག། དོ་རུང་ལོག་ཡར་འགྱོ་ནི། འགྱོ་ཞིནམ་ལས་ཨ་ནི་དུམ་བུ་དེ་ནི་བཀུག་ནི། ཉ། ཉ་གི་རྩ་བ་ལུ་ཚེག་མི་ཐོབ་ཤད་ཐོབ། ཉ། བཀའ་དྲིན་ཆེ།